ཡ་ལགས་སོ། འབྲུག་གི་སྡེ་སྲིད་ཁྲི་རབས་རིམ་པ་བཞིན་དུ་ཞུ་སྟེ་ཡོད་པའི་གི་ནང་ལས་ད་ད་རིས་ནཱ་ལས་མར་འབྲུག་གི་སྡེ་སྲིད་ཁྲི་རབས་40པ་གི་མཛད་པ་རྟོགས་བརྗོད་འདི་ཞུ་ནི་ལགས། འབྲུག་གི་སྡེ་སྲིད་ཁྲི་རབས་40པ་སྦེ་བྱོན་མི་ས་སྐྱོང་མི་དབང་ཞབས་དྲུང་འཇིགས་མེད་ནོར་བུ་གི་མཛད་པ་རྟོགས་བརྗོད་འདི་ནཱ་ལས་མར་ཁ་གསལ་སྦེ་ཞུ་གེ་ལགས། ཞབས་དྲུང་ཐུགས་སྤྲུལ་བཞི་པ་སྦེ་བྱོན་མི་འཇིགས་མེད་ནོར་བུ་མཆོག་འདི་ཡབ་པད་གླིང་གདུང་བརྒྱུད་དེ་བསྟན་འཛིན་ཆོས་རྒྱལ་དང་ཡུམ་འབྲུག་རྒྱལ་མོ་ཟེར་མི་གཉིས་ཀྱི་སྲས་ལུ་སྤྱི་ལོ་འབད་བ་ཅིན་1831། གནམ་ལོ་འབད་བ་ཅིན་གནམ་ལོ་ལྕགས་ཡོས་ཟླཝ་དྲུག་པའི་གི་ཚེས་18ལུ་ཤར་ཕྱོགས་སྒྲ་མི་རྩེ་ལུ་ཏེ་སྐུ་འཁྲུངས་ཏེ་སྦེ་གནང་ནུག་ཟེར་མས། དེ་ལས་དེ་སྒང་ཆུང་ཀུ་སྒང་གི་མཚན་ལུ་པདྨ་དབང་དྲག་ཟེར་དེ་སྦེ་ཞུ་སྟེ་ཡོད་རུང་ལོ་གཉིས་དེ་ཅིག་བཞེསཔ་ད་ལུ་དགུང་ལོ་གཉིས་དེ་ཅིག་བཞེསཔ་ད་ལུ་ཏེ་སྐུ་གོང་མའི་གི་ཡང་སྲིད་འཁྲུལ་མེད་ལུ་ཏེ་དེ་སྦེ་ཏེ་འཁྲུངས་རབས་བཤད་དེ་སྦེ་གནང་ནི་དེ་གིས་དེ་ལུ་ངེས་ཤེས་འདྲོངས་ཏེ་སྦེ་སྡེ་སྲིད་ཁྲི་རབས་33པ་སྦེ་བྱོན་མི་ཏེ་ཨ་ཐང་པ་འཕྲིན་ལས་ཟེར་ཁ་ཙ་ཁ་ཉིནམ་ཡར་ལས་ཞུ་ཡི་པ་སྨོ། ཏེ་ཁྲི་རབས་33པ་ཨ་ཐང་པ་འཕྲིན་ལས་དང་ཏེ་འབྲུག་གི་རྗེ་མཁན་ཁྲི་རབས་24པ་ཤཱཀྱ་རྒྱལ་མཚན་རྣམ་གཉིས་ཀྱིས་ཏེ་གཞུང་ལུ་གདན་དྲངས་ཏེ་སྦེ་འབད་ཞིན་ན་སྤྱི་ལོ་1834 གནམ་ལོ་ཤིང་རྟ་ལོ་ཡི་གི་སོས་ཐབ་སྤུ་ན་ཁ་ལུ་ཕེབས་དང་བསྟུན་ཏེ་སྦེ་གདན་ས་སྤུ་ན་ཁ་ལུ་བླམ་ཁྲི་པའི་གི་གསེར་ཁྲི་ལུ་མངའ་གསོལ་མཛད་དེ་སྦེ་ཏེ་དེ་གི་སྐབས་དེ་ལུ་མཚན་ངག་དབང་འཇིགས་མེད་ནོར་བུ་ཕྱོགས་ལས་རྣམ་པར་རྒྱལ་བའི་གི་དཔལ་བཟང་པོ་ཟེར་དེ་སྦེ་ཏེ་ཞུ་ཡི་ཟེར་ཨིན་མས་ལགས། དེ་ལས་རྗེ་འཇམ་དཔལ་རྒྱ་མཚོ་དང་ཡོན་ཏན་རྒྱལ་མཚན་གཉིས་ཡོངས་འཛིན་ལུ་ཏེ་བསྟེན་ཏེ་སྦེ་འབད་ཞིན་ན་སློབ་དཔོན་སྦེ་བསྟེན་ཏེ་ཏེ་སྐུ་ཡོན་དེ་ཚུ་བཞེས་ཞིན་ན་དེ་ལས་འབྲུག་གི་རྗེ་མཁན་ཏེ་ཁྲི་རབས་25པ་རྗེ་ཤེས་རབ་རྒྱལ་མཚན་ལས་ཏེ་དབང་ལུང་ཁྲིད་གསུམ་དེ་ལས་ཏེ་གདམས་ངག་དེ་ཚུ་དང་དེ་ལས་དགེ་བསྙེན་དང་དགེ་ཚུལ་དེ་ལས་དགེ་སློང་མཐར་ཐུག་ལུ་དགེ་སློང་བསྙེན་རྫོགས་ཀྱི་སྡོམ་པ་དེ་ཚུ་ཏེ་ཁོང་ལས་བཞེས་ཏེ་སྦེ་གནང་ཡི་ཟེར་མས་ལགས། དེ་ལས་སྤྱི་ལོ་1838ལུ་སྤུ་ན་ཁ་པའི་སྡེ་སྲིད་རྡོ་རྗེ་ནོར་བུ་དང་ཏེ་ཐིམ་ཕུག་ལུ་ཡོད་པའི་གི་སྡེ་སྲིད་བཀྲ་ཤིས་རྡོ་རྗེ་རྣམ་གཉིས་ཏེ་དེ་སྒང་ད་ལས་ཞུ་ཡི་པ་སྨོ་ཤ་ལགས། ཁ་ཙ་ཁ་ཉིནམ་དུས་ཚོད་ཅིག་ལུ་སྡེ་སྲིད་གཉིས་སྦེ་བྱོན་མི་ཏེ་ཁོང་སྡེ་སྲིད་གཉིས་ཀྱི་མ་འགྲིག་པའི་གི་ནང་འཛིང་ནང་ལུ་ཏེ་ཞབས་དྲུང་རིན་པོ་ཆེ་གི་ཡབ་ཏེ་ཀྲོང་གསར་དཔོན་སློབ་སྦེ་བཞུགས་མི་གི་བསྟན་འཛིན་ཆོས་རྒྱལ་ཏེ་བར་འདུམ་ལུ་བྱོན་མི་གི་ཏེ་མཐའ་མ་ལུ་ཏེ་སྡེ་སྲིད་བཀྲ་ཤིས་རྡོ་རྗེ་གི་ཕྱོགས་གཏོགས་ལུ་སོངམ་ལས་བརྟེན་ཏེ་སྦེ་ཏེ་སྤུ་ན་ཁ་གི་རྫོང་ནང་ལུ་བཞུགས་ཡོད་མི་གི་ཞབས་དྲུང་འཇིགས་མེད་ནོར་བུ་གི་སྐུ་སྲོག་ལུ་ཉེན་ཁ་ཏེ་ཅིག་ལས་བརྟེན་དུས་ཚོད་ཨ་ནི་སྐབས་དེ་ལུ་སྤུ་ན་ཁ་རྫོང་ནང་ལས་སྦེ་ཏེ་ཞབས་དྲུང་འཇིགས་མེད་ནོར་བུ་འདི་དོག་ཆུང་ནང་ལུ་བཞུགས། ཁ་ཙ་ཁ་ཉིནམ་ཡར་ལས་ཞུ་ཚར་ཡི་སྨོ་ལགས། དེ་ཚུ་ཏེ་ཨ་ནི་ཚུ་ག་ར་ཨ་ནི་སྦེ་བཞུགས་སྦེ་ཏེ་དཀོན་ནང་ཅན་མི་གི་ནང་དོག་ཆུང་ཏེ་དཀོན་ནང་ཅན་མི་ནང་གདན་འདྲེན་ཞུ་སྟེ་སྦེ་ཏེ་བཞུགས་དགོཔ་བྱུང་མི་གི་དུས་ཚོད་དེ་ནང་ཞབས་དྲུང་འཇིགས་མེད་ནོར་བུ་སྤུ་ན་ཁ་རྫོང་ནང་ལས་ཏེ་སྐུ་རྒྱབ་ཐལ་ཞིནམ་ནང་ལས་ཚུར་ཏེ་སྤུ་ན་ཁ་གི་སྡེ་སྲིད་རྡོ་རྗེ་ནོར་བུ་གིས་སྦེ་འབད་ཞིན་ན་ཕྱོགས་ལས་ཀྱི་ཡང་སྲིད་བཞི་པ་འཇིགས་མེད་རྡོ་རྗེ་བླམ་ཁྲི་པ་ལུ་མངའ་གསོལ་ཞུ། ཕྱག་དང་ཕྱོགས་རིས་ཀྱིས་སྦེ་ཏེ་དེ་སྦེ་ཞུ། ཐིམ་ཕུག་གི་སྡེ་སྲིད་བཀྲ་ཤིས་རྡོ་རྗེ་དང་སྡེ་སྲིད་ཁྲི་ཟུར་པ་ཆོས་ཀྱི་རྒྱལ་མཚན་ཚུ་གིས་སྦེ་ཏེ་ཞབས་དྲུང་འཇིགས་མེད་ནོར་བུ་བླམ་ཁྲི་པ་གི་བརྩི་བཀུར་ཏེ་དེ་སྦེ་ཞུ་སྟེ་ར་ཡོད་ནི་དེ་གིས་ད་ཨ་ནི་སྦེ་བཞུགས་པའི་གི་ཤུལ་མ་སྤྱི་ལོ་1845གནམ་ལོ་ཤིང་སྦྲུལ་གྱི་ལོ་དེ་ནང་ལུ་སྡེ་སྲིད་གཉིས་དང་ཏེ་མཆོག་སྤྲུལ་རྣམ་གཉིས་ཟེར་དེ་སྒང་ཏེ་སྡེ་སྲིད་གཉིས་དེ་ལས་ཞབས་དྲུང་གི་ཏེ་སྤྲུལ་སྐུ་ཡང་གཉིས་སྦེ་ཏེ་དེ་སྦེ་བཞུགས་ནི་ཡོད་ནི་དེ་གིས་ཁོང་ར་ག་ར་ལྷན་འཛོམས་ཀྱི་ཁྲི་འདུམ་ལུ་མཐུན་འབྲེལ་གྱི་ཏེ་དམ་བཅའ་དེ་ཚུ་ག་ར་མཛད་བཅུག་སྦེ་ཏེ་ག་ར་གྲུབ་ཞིནམ་ལས་ཚུར་ཞབས་དྲུང་འཇིགས་མེད་ནོར་བུ་མཆོག་ཡང་ཏེ་སྤུ་ན་ཁ་དང་ཐིམ་ཕུག་གི་ཏེ་ཆགས་སྡང་ཕྱོགས་རིས་མེད་པའི་གི་འགྲོ་དོན་དང་དུས་ཚོད་ནང་ལས་ཕར་ལུ་ཏེ་ལྕགས་རི་དགོན་པ་དང་ཏེ་ཕར་གདན་ས་གཞན་མི་དེ་ཚུ་ནང་ལས་ཕར་ཡང་ཏེ་ཐུགས་དམ་གནང་སྟེ་སྦེ་གསང་སྔགས་ཆོས་གླིང་དེ་ཚུ་ནང་ལུ་ཏེ་དེ་སྦེ་བཞུགས་བཅུག་ནུག་ཟེར་ཨིན་མས། དེ་ལས་སྤྱི་ལོ་1850གནམ་ལོ་ལྕགས་ཁྱི་གི་ལོ་ཡི་གི་སོས་ཐབ་འདི་ཐིམ་ཕུག་ལུ་བཞུགས་པའི་གི་དུས་ཚོད་དེ་ནང་སྡེ་སྲིད་ཁྲི་རབས་39པ་དབང་ཕྱུག་རྒྱལ་པོ་ཏེ་ཁྲི་མངའ་གསོལ་ཏེ་སྦེ་ཟླཝ་གསུམ་མ་འགྱོཝ་ལས་ཏེ་ཁ་ཙ་ཞུ་ཡི་སྨོ་ལགས། ཏེ་ཐིམ་ཕུག་རྫོང་དཔོན་དང་ཏེ་བླ་གཟིམ་བསོད་ནམས་དོན་གྲུབ་དེ་ལས་དཔོན་སློབ་བགྲེས་པ་ཨ་རྒས་ལྷ་ཁོང་གསུམ་གྱིས་ཇོ་སྐོར་བརྩམས་ཏེ་སྦེ་བཀྲོངས་ད་པའི་གི་ཤུལ་ལུ་དགོན་སྡེ་དམངས་དང་ཏེ་ཐིམ་ཕུག་ལུ་གི་མི་སེར་དང་ཏེ་སྤ་རོ་གི་དཔོན་སློབ་ཀྱི་ཁ་ཐུག་གི་ཏེ་ཕྱོགས་ཁག་འདི་ཚུ་གིས་ཞབས་དྲུང་འཇིགས་མེད་ནོར་བུ་མཆོག་སྤྱི་ལོ་1850གནམ་ལོ་ལྕགས་ཁྱི་ཟླཝ་བརྒྱད་པའི་གི་ནང་ལུ་སྡེ་སྲིད་ཁྲི་རབས་40པའི་གི་ཁྲི་ལུ་ཏེ་ཨ་ནི་སྦེ་མངའ་གསོལ་ཞུ་ཡི་ཟེར་མས་ལགས། ཞབས་དྲུང་འཇིགས་མེད་ནོར་བུ་འདི་ སྡེ་སྲིད་ཁྲི་རབས་40་པ་སྦེ་དུས་ཚོད་ཨ་ནི་ཁར་ལུ་ཨ་ནི་སྦེ་ཏེ་སྤྱི་ལོ་1850་ལུ་ཨ་ནི་སྦེ་ཏེ་སྡེ་སྲིད་ཁྲི་རབས་40་པ་སྦེ་མངའ་གསོལ་ཞུ་ཞུཝ་ཨིན་ཟེར། དེ་ལས་འབད་ཞིན་ན་གནམ་བྱཱར་གདན་ས་ཐིམ་ཕུ་བཀྲ་ཤིས་ཆོས་རྫོང་ལུ་ཞབས་དྲུང་འཇིགས་མེད་ནོར་བུ་མཆོག་སྡེ་སྲིད་ཀྱི་ཁྲི་ཐོག་ལུ་མངའ་གསོལ་ཏེ་སྦེ་ཡུན་མ་རིངམ་ཅིག་ནང་ར་གནམ་དགུན་གྱི་གདན་ས་སྤུངས་ཐང་ཁ་ལུ་ཏེ་དེ་སྒང་དབང་རྫོང་པ་དབང་འདུས་ཕོ་བྲང་གི་རྫོང་དཔོན་ལྕགས་པ་སངས་རྒྱས་ཏེ་ཁོ་ར་རང་ཐག་ཁོ་ར་གིས་བཅད་དེ་སྦེ་ཁོ་ར་གི་ཐག་ཁོ་ར་གིས་ཏེ་ར་བཅད་དེ་སྦེ་འབད་ཞིན་ན་སྡེ་སྲིད་ཁྲི་ལུ་ཏེ་ཁོ་ར་གིས་བྱོན་ཡི་ཟེར་ཨིན་མས་ལགས། ཏེ་དེ་སྦེ་བཞུགས་པའི་གི་རྒྱབ་ཕྱོགས་འདི་ཚུ་ཡང་ག་ར་སྤུངས་ཐང་ཁ་གི་རྫོང་དཔོན་དང་དབང་འདུས་ཕོ་བྲང་གི་རྫོང་དཔོན་དེ་ལས་དར་དཀར་གྱི་དཔོན་སློབ་ཏེ་དར་དཀར་ནང་གི་དཔོན་སློབ་ཚུ་གིས་སྦེ་ཏེ་ཁོང་རྒྱབ་སྐྱོར་པ་ཁག་གསུམ་དེ་ཅིག་གིས་སྡེ་སྲིད་ཁྲི་རབས་41་པ་ལུ་ཏེ་དེ་སྦེ་ལོ་འདི་ཨ་ནི་སྦེ་བསྐོས་བསྐོསཔ་ཨིན་ཟེར་མས། ཏེ་འགོ་འདི་ཡང་40་ནང་ལས་ར་བསྐོས་ཏེ་ཁོ་ཨ་ནི་སྦེ་སྡེ་སྲིད་ཀྱི་ཁྲི་ལུ་ཁོ་ར་གིས་ག་ཐོབ་སྦེ་ཏེ་དབང་འདུས་ཕོ་བྲང་གི་རྫོང་དཔོན་ལྕགས་པ་སངས་རྒྱས་འདི་ཨ་ནི་སྦེ་བྱོན་བྱོནམ་ཨིན་ཟེར། ཏེ་དེ་ལུ་དགེ་འདུན་པ་དང་ཏེ་གཞུང་གི་དཔོན་ཁག་འདི་ཚུ་གིས་ཏེ་ཁོང་གི་ཐུགས་དང་མ་ལྡནམ་ལས་བརྟེན་ཏེ་སྦེ་ནང་འཁྲུག་ཏེ་ལང་མི་གི་སྐབས་དེ་ལུ་དེ་སྒང་ཨ་རྒས་ལྷ་བུ་གིས་ཀྲོང་གསར་དཔོན་སློབ་མཚོ་སྐྱེས་རྡོ་རྗེ་ལུ་དམག་རྒྱབ་ཞུ་སྟེ་སྦེ་འབད་ཞིན་ན་ཀྲོང་གསར་མགྲོན་གཉེར་འཇིགས་མེད་རྣམ་རྒྱལ་གྱིས་འཁྱིད་པའི་གི་ཏེ་དམག་འཁྱིད་འོང་སྟེ་སྦེ་ཏེ་སྡེ་སྲིད་ལུ་བྱོན་མི་གི་དབང་འདུས་ཕོ་བྲང་གི་རྫོང་དཔོན་ལྕགས་པ་སངས་རྒྱས་ཀྱི་དམག་དཔོན་གཉའ་རྒོད་རྟ་དཔོན་མི་ཐོད་ཟེར་མི་འདི་ཚུ་ཏེ་བསད་དེ་སྦེ་བཏང་། ཏེ་ལྕགས་པ་སངས་རྒྱས་ཁོ་ར་ལུ་གླགས་མ་ཁེལ་བར་སྦེ་སྡོདཔ་ད་ལུ་ཏེ་ཨ་རྒས་ལྷ་བུ་གིས་གཡོ་འཕྲུལ་ཏེ་སྟོན་ཏེ་སྦེ་འབད་ཞིན་ན་གྲུམ་ནད་ཅན་གྱི་ན་བཟའ་ཅིག་ཏེ་གྲུམ་ནད་ཀྱི་ན་བཟའ་ད་ནི་ང་བཅས་ར་གྲུམ་ནད་ཟེར་མི་འདི་ཏེ་མང་ཤོས་ཀྱིས་མཁྱེན་མས་པ། ཏེ་ང་ནི་སྤོ་རོ་གི་ནད་གཞི་ཅིག་མས་པ། ཏེ་དེ་གིས་མི་ག་ར་ཏེ་སྲོག་ལུ་ཡང་ཐུག་མི་ག་ར་ཤིཝ་མས་པ། ཨ་ནི་གྲུམ་ནད་ཅན་མི་གྲུམ་ནད་ན་མི་གི་གོ་གྱོན་གྱོན་མི་གི་ན་བཟའ་གོས་ཆེན་གོ་ལེགས་ཤོམ་ཅིག་ཏེ་སྡེ་སྲིད་ལུ་ཏེ་གླགས་ཁེལ་མ་ཚུགས་པར་སྦེ་ཨ་ནི་ན་བཟའ་འདི་ཏེ་ཐབས་ཤེས་སྟོན་ཏེ་སྦེ་ཕུལཝ་ད་སྡེ་སྲིད་ལྕགས་པ་སངས་རྒྱས་ལུ་ཏེ་གྲུམ་ནད་ཐེབས་ཏེ་སྦེ་ཏེ་སྡེ་སྲིད་ཀྱིས་ཨ་ནི་ན་བཟའ་གོ་འདི་བཞེས་ཞིན་ན་སྦེ་མི་གྲུམ་ནད་ན་ནུག་གི་གོ་ཅིག་མས་པ་ལགས། ཨ་ནི་དོན་ཅི་ར་ཁོ་ལུ་འབུལ་བཅུག་ནི་སྦེ་སྡེ་སྲིད་ལྕགས་པ་སངས་རྒྱས་འདི་བཀྲོངས་མ་ཚུགས་པར་སྦེ་ཏེ་ཁོ་ལུ་ཕུལ། ཁོ་ལུ་བཞེས་བཅུག། ཁོ་གྲུམ་ནད་ཐོབ་སྟེ་སྦེ་ཏེ་སྤྱི་ལོ་1851་གནམ་ལོ་ལྕགས་ཕག་ཟླཝ་དང་པའི་གི་ཚེས་7་ལུ་ཏེ་སྡེ་སྲིད་ལྕགས་པ་སངས་རྒྱས་འདི་འཇིག་རྟེན་ཕྱི་མ་གི་ལམ་ལུ་བྱོན་དགོཔ་ཐོན་སོ་ནུག། དེ་ལས་ཨ་ནི་སྦེ་གཤགས་གཤགསཔ་ཨིན་པས་ཟེར་ཞུ་ནི། སྡེ་པའི་གི་ཁྲི་ལུ་ཁོ་གིས་བྱོན་ཏེ་སྦེ་ག་ཐོབ་སྦེ་སྐྱབས་བཅོལ་ནི་འདི་གིས་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། མ་པ་སྡེ་སྲིད་ཁྲི་རབས་40་པ་འདི་ཏེ་རོགས་ངོ་མ་འདི་ཁོ་མེན་མས་པ། ཏེ་སྨོ་ཤིག་ལགས། དགོངསམ་མ་ཞུ་བར་ར་ཁོ་གིས་ཐག་བཅད་བྱོན་བྱོནམ་མས། ཏེ་ག་ཨིན་སྨོ་ཟེར་བ་ཅིན་ཞབས་དྲུང་འཇིགས་མེད་ནོར་བུ་སྡེ་སྲིད་ཁྲི་རབས་40་པ་སྦེ་ཁྲི་མངའ་གསོལ་ཏེ་འདུག་པ་ཏེ་ལགས། ཨ་ནི་གིས་ཨིན་པས་ལགས། ད་ཞབས་དྲུང་འཇིགས་མེད་ནོར་བུ་ཡང་སྤྱི་ལོ་1851་གནམ་ལོ་ལྕགས་ཕག་ཟླཝ་11་པའི་གི་ཚེས་2་ལས་ཏེ་གྲུམ་ནད་ཀྱིས་ཏེ་གཤེགས་ཏེ་སྦེ་ཏེ་ཁོ་ལུ་ཡང་གྲུམ་ནད་ཅིག་ཏེ་ཐེབས་ཐེབསཔ་ཨིན་མས་ལགས། ཏེ་སྡེ་སྲིད་ཀྱི་ཁྲི་ལུ་བཞུགས་མི་ཞབས་དྲུང་འཇིགས་མེད་ནོར་བུ་ལུ་ཡང་ཟླ་ངོ་གཅིག་ལས་ཏེ་གྲུམ་ནད་སངས་ཏེ་སྦེ་འབད་ཞིན་ན་གནམ་ལོ་ལྕགས་ཕག་ཟླཝ་དང་པའི་གི་ཚེས་7་ལུ་ཏེ་ཁྲི་སྤྲུལ་བཞི་པ་སྦེ་བཞུགས་ཏེ་ཡོད་མི་ངག་དབང་འཕྲིན་ལས་རྒྱ་མཚོ་འདི་ཞིང་ལུ་ཕེབས་མི་འདི་དང་ཟླཝ་དང་པའི་གི་ཏེ་གནམ་གང་ལུ་དུས་བཟང་དང་འཁྲིལ་ཏེ་སྡེ་པའི་གི་ཁྲི་ལས་ཟུར་ཏེ་བཞུགས་མི་ཆོས་ཀྱི་རྒྱལ་མཚན་གཤགས་པའི་གི་ཏེ་སྡེ་ཟུར་ཆོས་ཀྱི་རྒྱལ་མཚན་འདི་གཤགས་སོཔ་ཨིན་མས་ལགས། དུས་ཚོད་ཨ་ནི་ཁར་གཤགས་པའི་གི་ཏེ་གཞུང་འབྲེལ་གྱི་ཏེ་དགེ་བ་དགེ་རྩ་འདི་ཚུ་དབུ་ཁྲིད་དེ་མཛད་གནང་སྟེ་སྦེ་ཏེ་ཆོས་སྲིད་ཀྱི་མཛད་པའི་གི་དབུ་ཁྲིད་གནང་སྟེ་སྦེ་བཞུགས་གནང་ཡི་ཟེར་མས། ཞབས་དྲུང་འཇིགས་མེད་ནོར་བུ་སྡེ་པའི་གི་ཁྲི་ལུ་བཞུགསཔ་ད་ར་ཏེ་གྲུམ་ནད་ཅིག་ཐེབས་ཏེ་སྦེ་འབད་ས་ཅིག་རུང་ཏེ་ཟླཝ་གཅིག་དེ་ཅིག་སྦེ་གི་མ་མྱོང་བས། དེ་ལས་ཏེ་དེ་ལུ་སྙུང་གཞི་བཏང་སྦེ་འབད་ཞིན་ན་ཏེ་ཁྲི་སྤྲུལ་བཞི་པ་ངག་དབང་འཕྲིན་ལས་རྒྱ་མཚོ་ཡང་དུས་ཚོད་ཨ་ནི་ཁར་ལུ་ཞིང་ལུ་ཕེབས། དེ་ལས་སྡེ་ཟུར་ཆོས་ཀྱི་རྒྱལ་མཚན་གཤགས་སྦེ་འབད་ནི་འདི་གིས་ཨ་ནི་འདི་ཚུ་གི་ཏེ་དགོངས་རྫོགས་འདི་ཚུ་ཡང་ཏེ་ཁོ་ར་གིས་ར་ཏེ་སྒྲུབ་སྟེ་སྦེ་མཛད་གནང་ཡི་ཟེར། དེ་ལས་སྤྱི་ལོ་1851་གནམ་ལོ་ལྕགས་ཕག་གི་ལོ་ལུ་འབྲུག་གི་མཁན་རབས་ཏེ་མཁན་ཆེན་ཁྲི་རབས་30་པ་རྗེ་འཇམ་དཔལ་རྒྱ་མཚོ་ཏེ་མཁན་པོ་གི་འཕྲིན་ལས་ཟུར་བཞུགས་ཏེ་དེ་སྦེ་མཛད་གནངམ་ལས་བརྟེན་ཏེ་གསུང་སྤྲུལ་ཕྱོགས་ལས་ཡེ་ཤེས་དངོས་གྲུབ་ཀྱི་ཡོངས་འཛིན་སྦེ་བྱོན་མི་སློབ་དཔོན་ཡོན་ཏན་རྒྱལ་མཚན་མཆོག་འདི་ཐིམ་ཕུ་བཀྲ་ཤིས་ཆོས་རྫོང་ལུ་སྦེ་འབད་ཞིན་ན་འབྲུག་གི་རྗེ་མཁན་ཁྲི་རབས་31་པའི་གི་ཁྲི་ལུ་མངའ་གསོལ་གནང་ཡི་ཟེར་མས་ལགས། སྡེ་སྲིད་ཁྲི་རབས་40་པ་གི་སྐབས་ལུ་ར་ཞབས་དྲུང་འཇིགས་མེད་ནོར་བུ་གི་སྐབས་ལུ་ཞབས་དྲུང་འཇིགས་མེད་ནོར་བུ་མཆོག་འདི་ལྷ་དང་བླ་མའི་གི་ལུང་བསྟན་བཞིན་དུ་ཏེ་ཨ་ཐང་ནང་ལས་ཏེ་ཕྱག་རྒྱ་མ་ཅིག་ ཏེ་བཞེས་ཏེ་སྦེ་ཏེ་ཕྱག་རྒྱ་མ་འདི་བདེ་ཆེན་མཚོ་མོ་ཟེར་ཞུཝ་མས་ལགས། དེ་གི་མཚན་འདི་ཏེ་ཞབས་དྲུང་གི་ཕྱག་རྒྱ་མ་འདི་བཙུནམོ་ཨིན་མས་ལགས། གསང་ཡུམ་ཏེ་རྩ་རླུང་གི་ཐབས་ལམ་ཏེ་ཉམས་བཞེས་གནང་སྟེ་སྦེ་རྟོགས་པ་དང་ལྡན་པའི་གི་ཆས་ལུ་སྦེ་བཞུགས་ཏེ་འབད་ས་ཅིག་རུང་ཏེ་འབྲུག་གི་རྗེ་མཁན་ཁྲི་རབས་31པ་རྗེ་ཡོན་ཏན་རྒྱལ་མཚན་དང་གྲྭ་ས་དམངས་བླ་སློབ་འདི་ཚུ་ཏེ་ཐུགས་ལུ་མ་བབ་པར་སྦེ་ཏེ་ཁོ་བཙུནམོ་བཞེསཔ་མས་ཟེར་ཏེ་གསང་ཡུམ་བཞེསཔ་མས་ཟེར་ཐུགས་ལུ་མ་བབ་པར་སྦེ་ཏེ་ཐུགས་སུན་ཏེ་སྦེ་བཞུགསཔ་ལས་བརྟེན་ཏེ་སྦེ་ཞབས་དྲུང་འཇིགས་མེད་ནོར་བུ་མཆོག་གིས་སྤྱི་ལོ་1852གནམ་ལོ་ཆུ་བྱི་ཟླཝ་12པའི་གི་ཚེས་7ལུ་གནམ་དགུན་ཨིན་མས་ལགས། ཏེ་རྡོར་སློབ་བགྲེས་པ་བ་ཅུ་པ་ཟེར་མི་འདི་ཏེ་སྡེ་ཁྲི་ལུ་བསྐོས་ཏེ་སྦེ་གནང་ཡི་ཟེར་མས་ལགས། ཁོ་སྡེ་ཁྲི་ལུ་བཞུགས་བཞུགས་པ་ར་བཙུནམོ་བཞེས་ཏེ་ཁོ་ཏེ་ཞབས་དྲུང་གི་སྤྲུལ་པ་ཅིག་འབད་ནི་འདི་གིས་ཁོང་གིས་བཙུནམོ་བཞེསཔ་མས་ཟེར་ཏེ་འབྲུག་གི་རྗེ་མཁན་དང་གྲྭ་ས་དམངས་བླ་སློབ་འདི་ཚུ་ཐུགས་དང་མ་ལྡནམ་སྦེ་རྡོར་སློབ་བགྲེས་པ་བ་ཅུ་ཟེར་མི་འདི་ཏེ་སྡེ་པའི་གི་ཁྲི་ལུ་དེ་སྦེ་བསྐོས་གནང་ཡི་ཟེར། དེ་ལས་བྱམས་སྤྲུལ་ཏེ་བྱམས་མགོན་གྱི་སྤྲུལ་སྐུ་ཏེ་གསེར་ཁྲི་མངའ་གསོལ་ཞུ་ཞིནམ་ལས་ཚུར་ཏེ་སློབ་དཔོན་ཡོན་ཏན་རྒྱལ་མཚན་ཟེར་མི་འདི་ཏེ་བྱམས་མགོན་གྱི་སྤྲུལ་སྐུ་འདི་ཨིན་པས་ལགས། ཏེ་ཁྲི་མངའ་གསོལ་ཞུ་ཞིནམ་ལས་ཚུར་ཚེས་19ལུ་ཏེ་ཞབས་དྲུང་འཇིགས་མེད་ནོར་བུ་དགུང་ལོ་33སྦེ་བཞེས་བཞུགས་ནུག་ལགས། དུས་ཚོད་ཨ་ནི་ཁར་ལུ་ཏེ་བཞེས་པའི་གི་ཏེ་དུས་ཚོད་དེ་ནང་རྒྱལ་ཁབ་ཀྱི་བླ་མ་ཁྲི་པ་དང་སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་དེ་སྦེ་གདན་ས་གསང་སྔགས་ཆོས་གླིང་ལུ་ཏེ་བྱོན་དགོཔ་བྱུང་ཡི་ཟེར་མས་ལགས། དུས་ཚོད་ཨ་ནི་ཁར་ལུ། དེ་འབད་ནི་འདི་གིས་སྤྱི་ལོ་1853གནམ་ལོ་ཆུ་གླང་ཟླཝ་དང་པའི་གི་ཚེས་6ལས་གདན་ས་རྟ་ལོག་གསང་སྔགས་ཆོས་གླིང་གི་ཏེ་ཁྲི་ཐེངས་གཅིག་གནང་། དེ་ལས་ཟླཝ་གསུམ་པ་ནང་ལས་བླ་མའི་གི་གདན་ས་ཏེ་དོ་རུང་ཡང་ཏེ་ཁྲི་ཐེངས་གཅིག་ཡང་རྟ་ལོག་ལུ་གནང་གནངམ་མས་ལགས། ཟླཝ་གསུམ་པའི་གི་ནང་ལས་དོ་རུང་འབྲུག་པའི་ཟླཝ་གསུམ་པའི་ནང་ལས་ཏེ་ཁོ་རའི་གི་བླ་མའི་གི་གདན་ས་སྤ་རོ་སྒོ་རི་ནང་ཀུན་སྣང་འོད་གསལ་ཆོས་གླིང་གི་དགོན་པ་བྱོན་ཏེ་སྦེ་ ཏེ་བཞུགས་གནང་ཡི་ཟེར། ཨ་ནི་ཁར་ལུ་དེ་ལས་ཏེ་དུས་ཚོད་འབད་བ་ཅིན་འབྲུག་པའི་ཟླཝ་བདུན་པའི་ནང་ཨིན་དོ་མས་དོ་རུང་། ཟླཝ་བདུན་པའི་ནང་ཡང་དོ་རུང་ཁྲི་ཐེངས་གཅིག་ཡང་ཏེ་དེ་ནང་ལུ་གནང་ཡི་ཟེར། ཁྲི་ཐེངས་གཉིས་ཡར་སོང་ནུག་སྨོ་ཤིག་ལགས། དེ་ལས་དེ་གི་དུས་ཚོད་ཀྱི་སྐབས་དེ་ལུ་སྤ་རོ་ལུང་ཕྱོགས་ཀྱི་ཏེ་ས་གནས་ཁག་ནང་ལས་ཏེ་གནས་གཟིགས་དང་དེ་ལས་ཁོ་རའི་གི་སློབ་མ་གི་གདུལ་བྱ་གི་འགྲོ་དོན་དེ་ཚུ་རིམ་པ་བཞིན་དུ་སྦེ་མཛད་དེ་སྦེ་བཞུགས་གནང་ཡི་ཟེར་མས། ཞབས་དྲུང་འཇིགས་མེད་ནོར་བུ་མཆོག་འདི་ལགས། སྡེ་སྲིད་ཀྱི་ཁྲི་ལས་དགོངསམ་ཞུ་སྦེ། དེ་ལས་དོ་རུང་རྟ་ལོག་གསང་སྔགས་ཆོས་གླིང་ལས་སྦེ་འབད་ཞིན་ན་སྤ་རོ་སྒོ་རི་ནང་ལུ་བཞུགསཔ་ད་ལུ་ཏེ་ཕྱག་ཞུ་སྟེ་སྦེ་ཡོད་པའི་གི་ཏེ་དགེ་སློང་ཞལ་གྲངས་15དེ་ཅིག་ཡོད་དོ་མས། ཞལ་གྲངས་15དེ་ཅིག་ཏེ་ཁོ་དང་གཅིག་ཁར་ཕྱག་ཞུ་སྟེ་སྦེ་དགེ་སློང་ཞལ་གྲངས་15དེ་ཅིག་ཡོད་མི་དེ་ཚུ་ག་ར་ཏེ་གཞུང་སྡེ་སྲིད་དང་གྲྭ་ས་དམངས་ཀྱིས་སྦེ་འབད་ཞིན་ན་ཚད་འཛིན་ཏོག་བཏང་དཔ་ལས་བརྟེན་ཏེ་སྦེ་བརྒྱ་བཞི་གི་ལས་སྒོ་གི་ཐོབ་ལམ་དེ་ཚུ་ཡང་ཏེ་གྲྭ་ས་གི་ནང་ལས་ཀྱི་སྲིད་ཚོགས་ཀྱི་ཐོབ་ལམ་དེ་ཚུ་ཡང་མ་ཐོབ་པར་དེ་སྦེ་བཟོ་སྟེ་སྦེ་བཏང་། ཞབས་དྲུང་འཇིགས་མེད་ནོར་བུ་མཆོག་འདི་ཏེ་དོ་རུང་སྤ་རོ་སྒོ་རི་ནང་ཡང་བཞུགས་ནི་གི་ཏེ་དུས་ཚོད་དེ་ནང་ལུ་ཏེ་བཞུགས་སྒོ་མ་བདེ་བར་སྦེ་སྤྱི་ལོ་1859ལུ་ཨིན་མས་ལགས། གནམ་ལོ་འབད་བ་ཅིན་ས་ལུག་གི་ལོ་ལས་ཏེ་ཡར་བོད་ཀྱི་ཁ་ཐུག་ལུ་ཏེ་ཡུན་རིངམོ་སྦེ་ར་ཏེ་ཡར་ལས་ཕར་གནས་གཟིགས་ལུ་ཏེ་ཕེབས་ཏེ་སྦེ་བཞུགས་ཅི་ཟེར་མས་ལགས། དེ་གི་དུས་ཚོད་དེ་ནང་ལུ་བོད་ལུ་ཕེབས་ད་ལུ་ཡང་བོད་ཀྱི་ཏེ་སྐྱབས་མགོན་སྐུ་ཕྲེང་11པ་ཨིན་མས་ལགས། མཁས་གྲུབ་རྒྱ་མཚོ་གཤགས་ཏེ་སྦེ་ཏེ་སྐུ་ཕྲེང་12པ་འཕྲིན་ལས་རྒྱ་མཚོ་སྐུ་ན་མ་སྨིན་པ་སྦེ་སྐུ་ན་ཆུང་ཀུ་སྦེ་རྒྱལ་ཚབ་རྭ་སྒྲེང་ངག་དབང་ཡེ་ཤེས་ཚུལ་ཁྲིམས་ཟེར་མི་ཚུ་བཞུགས་པའི་གི་སྐབས་ལུ་ཨིན་དོ་མས་ལགས། ཏེ་ཨ་ནི་ཁར་ལུ་ཁོ་གིས་ཞབས་དྲུང་འཇིགས་མེད་ནོར་བུ་ལུ་བརྩི་བཀུར་ཏེ་ག་ཅི་དེ་སྦེ་ཕྱག་ཞབས་ཏོག་སྦོམ་སྦེ་ཞུ་སྟེ་སྦེ་ཏེ་ཚེ་སྔོན་གྱི་ཏེ་ཚེ་སྔོན་མ་གི་སྨོན་ལམ་གྱི་ཏེ་ནང་ལས་སྦེ་ཏེ་སྨོན་ལམ་གླིང་གི་ཕོ་བྲང་ནང་ལུ་བཞུགས་བཅུག་སྟེ་སྦེ་འབད་ཞིན་ན་ཏེ་ཚེ་སྔོན་མ་གི་སྨོན་ལམ་ལས་བརྟེན་ཏེ་སྦེ་ཏེ་ཡར་ཚེ་སྨོན་གླིང་གི་ཕོ་བྲང་ཟེར་མི་ཅིག་ཡོད་དོ་མས་ལགས། ཨ་ནི་ནང་ལུ་བཞུགས་བཅུག་སྟེ་སྦེ་1859དང་1860ཏེ་ལོ་གཉིས་དེ་ཅིག་གི་རིང་བོད་ལུ་ཨ་ནི་སྦེ་བཞུགས་དགོཔ་བྱུང་ཡི་ཟེར་མས་ལགས། ཞབས་དྲུང་འཇིགས་མེད་ནོར་བུ་མཆོག་འདི་ལགས། དེ་ལས་སྤྱི་ལོ་1859གི་ལོ་ལུ་ཞབས་དྲུང་འཇིགས་མེད་ནོར་བུ་ཏེ་ཁོ་ར་ཐུགས་གནམ་མེད་ས་མེད་ཕམ་སྟེ་འབྲུག་གཞུང་ལས་ཨ་ནི་སྦེ་ཏེ་ཁོ་ལུ་ཏེ་ཨ་ནི་བཟུམ་མའི་གི་ཆགས་སྡང་ཕྱོགས་རིས་ཨ་ནི་བཟུམ་མའི་གི་མཛད་པ་མཛད་སྤྱོད་མ་འདྲཝ་སྦེ་འབད་ནི་འདི་གིས་ཁོ་སྡེ་ཁྲི་ལས་དགོངསམ་ཞུ་བཏང་། གཟུགས་བཞུགས་རེ་བཞུགས་མ་སྟེར། ཕྱག་ཞུ་མི་འདི་ཚུ་གིས་ཏེ་གྲྭ་ས་གི་དགེ་སློང་འདི་ཚུ་གི་མཚན་གཞི་བཏོག་ཐོབ་ལམ་བཏོག་ནི་འདི་གིས་ཐུགས་གནམ་མེད་ས་མེད་ཕམ་སྟེ་བོད་ལུ་བྱོན་ཏེ་སྦེ་བཞུགས་པའི་གི་སྐབས་དེ་ལུ་ཏེ་དྲོ་པ་ཚར་གཅིག་གསོལ་ཇ་ཅིག་བཞེས་ས་ལུ་ཏེ་གསོལ་རྩམ་ ཏེ་ང་བཅས་འབད་བ་ཅིན་བྱ་ཚམ་འདི་ཨིན་མས་ལགས། བྱ་ཚམ་ཨ་ཁ་གི་ཏེ་སྤུ་ན་ཁ་གི་རྫོང་ཅོག་ར་གཅིགཔ་ཅིག་བཞེངས། ཏེ་དེ་སྦེ་དེ་གུ་ལུ་ཏེ་གཞིས་ཆགས་ནང་ཏེ་གསོལ་ཇ་བླུགས་ཏེ་སྦེ་འབད་ཞིན་ན་གནངམ་ད་ལུ་ཏེ་སྤུ་ན་ཁ་གི་རྫོང་ཅོག་ར་གཅིགཔ་ཅིག་ཏེ་བྱ་ཚམ་གིས་སྦེ་བཞེངས་ཏེ་སྦེ་གནང་སྦེ་འབད་ཞིན་ན་གཞིས་ཆགས་ནང་གི་ཇ་འདི་ཏེ་རྫོང་གི་གུ་ལས་མར་བླུགས་ཏེ་སྦེ་གནངམ་ད་ཕྱག་ཞུ་སྟེ་ཡོད་མི་ཨ་རྒས་ལྷབ་ཡོདཔ་མས་ལགས། དེ་སྒང་གཙོ་བོ་ཅིག་ཨ་རྒས་ལྷབ་ཡོད་ནི་འདི་གིས་ཨ་རྒས་ལྷབ་ཀྱིས་བླུགས་མ་གནང་ཟེར་ཏེ་དེ་སྦེ་མཛད་མ་ད་ཟེར་གསོལ་བཏབ་ཞུཝ་ད་ཏེ་དེ་སྒང་ཞབས་དྲུང་འཇིགས་མེད་ནོར་བུ་གནམ་མེད་ས་མེད་ཐུགས་ཕམ་ཡོད་ནི་འདི་བླ་མ་གིས་ཐུགས་སྨོན་གནང་ཚར་ཡི་ཟེར་ཞབས་དྲུང་ཁོ་ར་གིས་ད་ང་གིས་ཐུགས་སྨོན་གནང་ཚར་ཡི་ཟེར། ད་ཨ་ཙི་ཅིག་འདི་བླུགས་ད་གེ་ཟེར་ཏེ་གཞིས་ཆགས་ནང་གི་ཇ་འདི་སྤུ་ན་ཁ་གི་རྫོང་ཅོག་ར་གཅིགཔ་སྦེ་བྱ་ཚམ་གྱིས་བཞེངས་ཏེ་ཡོད་མི་འདི་གུ་ལས་མར་བླུགསཔ་ད་སྤུ་ན་ཁ་ལུ་ཆུ་རུད་ཐོན་ཏེ་སྦེ་ཏེ་ཕྱག་མཛོད་ཁ་ཐུག་གི་རྫོང་གཞིས་ཏེ་ཕྱེད་ཀ་ཏེ་ཆུ་རུད་ཀྱིས་འབག་སྟེ་སྦེ་ཏེ་ཨ་ནི་སྦེ་ཏེ་དུས་ཚོད་ཨ་ནི་ཁར་ལུ་ཨ་ནི་སྦེ་བྱུང་ཡི་ཟེར་མས། དེ་སྦེ་བྱུང་དགོ་མི་གི་གནད་དོན་འདི་ཞབས་དྲུང་འཇིགས་མེད་ནོར་བུ་ཐུགས་ཕམ་སྟེ་སྦེ་ཏེ་ཨ་ནི་བཟུམ་མའི་གི་ཏེ་ཐུགས་ཕམ་ཡོད་ནི་འདི་གིས་མཛད་པ་ཨ་ནི་སྦེ་མཛད་གནང་གནངམ་ཨིན་ཟེར་བའི་གི་ལོ་རྒྱུས་འདི་ཚུ་ཨ་ནི་སྦེ་བཀོད་དེ་སྦེ་གནང་ནུག་ཟེར་ཞུ་ནི་ལགས། དེ་ལས་བོད་ལུ་བཞུགསཔ་ད་ལུ་དོ་རུང་ས་སྐྱ་ཁྲི་ཆེན་གྱི་སྲས་མོ་སྐལ་བཟང་ཀརྨ་མཚོ་མོ་ཟེར་མི་འདི་ཏེ་ཕྱག་རྒྱ་མ་སྦེ་ཏེ་གསང་ཡུམ་སྦེ་བཞེས་པའི་གི་ལོ་རྒྱུས་འདུག་ལགས། ཏེ་ཨ་ནི་སྦེ་ཡོད་དེ་འབད་ས་ཅི་རུང་ཁ་གསལ་གྱི་ཡིག་ཆ་འདི་ཚུ་ཏེ་མ་ཐོབ་པར་སྦེ་ཏེ་ནཱ་བཀོད་བཀོདཔ་ག་ནི་ཡང་མིན་ནུག་ལགས། མ་པ་འདི་ཏེ་བཞེས་ནི་བཞེས་བཞེསཔ་ཨིན་དོ་མས། དེ་མེན་པ་ཅིན་ཏེ་ས་སྐྱ་ཁྲི་ཆེན་གྱི་སྲསམོ་སྐལ་བཟང་ཀརྨ་མཚོ་མོ་ཟེར་མི་འདི་ཟེར་མཚན་དང་བཅས་པ་འདུག་ལགས། ཏེ་ཨིན་རུང་ཏེ་ཨ་ནེམ་ཅིག་ཁར་བཞེས་ཅི། དེ་ལས་ཨ་ནི་སྦེ་བཞུགས་ཅི་ཟེར་མི་གི་ཡིག་ཆ་འདི་ཚུ་མ་ཐོབ་ལས་བརྟེན་ཏེ་སྦེ་ཏེ་ཁ་གསལ་ཅིག་ག་ནི་མ་ཐོབ་ཟེར་ཏེ་བཀོད་མ་ཚུགས་པས། དེ་ལས་སྤྱི་ལོ་1860ལུ་ལོག་སྟེ་ར་ཏེ་ནཱ་འབྲུག་གི་ཁ་ཐུག་ལུ་བྱོན་ཏེ་སྤ་རོ་སྒོ་རིང་ནང་བྱོན་ཏེ་སྦེ་བཞུགས་ས་ལས་དགུང་ལོ་31བཞེས་པའི་གི་སྤྱི་ལོ་འབད་བ་ཅིན་1861 གནམ་ལོ་ལྕགས་བྱ་ལུ་ཏེ་དགུང་ལོ་གཞོནམ་སྦེ་ར་སྐུ་ཡི་མེ་ཏོག་ཏེ་ནུབ་སྟེ་སྦེ་དགོངས་པ་ཆོས་ཀྱི་དབྱིངས་ལུ་ཐིམ་སོང་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ད་ནཱ་འབྲུག་ལུ་བཞུགསཔ་ད་གི་བཙུན་མོ་གསང་ཡུམ་ཕྱག་རྒྱ་མ་ཟེར་ག་དེ་སྦེ་ར་ཞུ་རུང་ཏེ་མ་པ་དོན་དག་གཅིག་མས་སྨོ་ཤིག་ལགས། ཏེ་ཞབས་དྲུང་འཇིགས་མེད་ནོར་བུ་གི་གསང་ཡུམ་ཨ་ཐང་ལས་ཏེ་མཁའ་འགྲོ་མ་བདེ་ཆེན་མཚོ་མོ་ཏེ་བཞེས་ཏེ་ཡོད་མི་ལུ་སྲས་མོ་རིན་ཆེན་མཚོ་མོ་ཟེར་མི་ཅིག་འཁྲུངས་ནུག་པ་ལགས། ཏེ་ཨ་ནི་འཁྲུངས་ཏེ་ཡོད་མི་དེ་ལས་བརྒྱུད་པའི་གི་རིགས་དེ་ལུ་ཨ་ཐང་སམ་ཟེར་ཕར་ཨ་ཐང་ལུ་ཏེ་ཕར་ཏེ་ཨ་ཐང་ལུ་ཨ་ཐང་སམ་ཨ་ཐང་སམ་ཟེར་མི་གི་མིང་འདི་ཏེ་ཨ་ནི་ལས་མར་སྦེ་ཏེ་དེ་སྦེ་བྱུང་བྱུངམ་གི་ལོ་རྒྱུས་ཏེ་མི་སྡེ་གི་ངོས་ལེན་ཡོངས་གྲགས་ཏེ་ཨ་ནི་སྦེ་བྱུང་ནུག་ཟེར་ཞུ་ནི་ལགས། ཨ་ཐང་སམ་ཟེར་མི་གི་མིང་འདི་ཏེ་ཨ་ནི་ཨ་ཐང་ལས་མཁའ་འགྲོ་བདེ་ཆེན་མཚོ་མོ་བཙུནམོ་སྦེ་བཞེས་གསང་ཡུམ་སྦེ་བཞེས་མི་ལས་སྲསམོ་རིན་ཆེན་མཚོ་མོ་ཟེར་ཏེ་འཁྲུངས་ཏེ་ཡོད་མི་དེ་ལས་ཏེ་དེ་གི་བརྒྱུད་པའི་གི་རིགས་དེ་ལུ་ཏེ་མི་བརྒྱུད་དེ་ལུ་ཨ་ཐང་སམ་ཟེར་བྱུང་བྱུངམ་ཨིན་པས་ཟེར་ཞུ་དོ་ལགས། ཡ་ལགས་སོ་ལགས། ད་འབྲུག་གི་སྡེ་སྲིད་ཁྲི་རབས་40པ་གི་ལོ་རྒྱུས་དེ་ཨ་ནེམ་ཅིག་སྦེ་ཞུ་ཚར་ཡི་ལགས། ད་དེ་ནང་ལུ་ཡང་ཏེ་ལོ་ཚིགས་ཡར་དང་མར་འགྱོ་འགྱོཝ་འདི་ཚུ་ཆོས་འབྱུང་རྒྱལ་རབས་ཚུ་ནང་51ལོ་ 52ལོ་སྤྱི་ལོ་1850ལོ་ཟེར་ཨ་ནི་སྦེ་ཚུད་དེ་ཡོད་དོ་མས་ལགས། ཨིན་རུང་ཞབས་དྲུང་འཇིགས་མེད་ནོར་བུ་མཆོག་འདི་1850གནམ་ལོ་ལྕགས་ཁྱི་ཟླཝ་བདུན་པའི་ནང་ཁྲི་ལུ་མངའ་གསོལ་ཞུ་ཟེར། 1852གནམ་ལོ་ཆུ་བྱི་ཟླཝ་12པའི་ནང་གནམ་དགུན་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་སྦེ་བྱོན་ཟེར། ཨ་ནི་འབདཝ་ད་ཁྲི་ཐོག་ལུ་ལོ་གཅིག་དང་ཟླཝ་ལྔ་ཨ་ནེམ་ཅིག་བཞུགས་བཞུགསཔ་ཨིན་པས་ལགས། ཏེ་ལོ་ཚིགས་ཏན་ཏན་འདི་ཨ་ནི་ཨིན་པས་ཟེར་བཀོད་དེ་གནང་ནུག་ཟེར་ཞུ་ནི་ལགས། ད་ཞབས་དྲུང་འཇིགས་མེད་ནོར་བུ་མཆོག་འདི་སྡེ་སྲིད་ཁྲི་རབས་ཏེ་40པ་སྦེ་ཏེ་དེ་སྦེ་མཛད་དེ་སྦེ་བཞུགས་མི་མཆོག་འདི་གིས་ལྷོ་འབྲུག་ཆོས་འབྱུང་ནང་ལུ་སྡེ་སྲིད་ཁྲི་རབས་དེ་གི་ཏེ་གྲལ་ཁར་ལུ་མ་བཀོད་རུང་ཏེ་མ་བཀོད་པར་སྦེ་བཞག་བཞགཔ་མས་ལགས། ལྷོ་འབྲུག་ཆོས་འབྱུང་འདི་ཚུ་ནང་ལུ་ཧེ་མ་གི་རྒྱལ་རབས་ཆོས་འབྱུང་ཚུ་ནང་ལུ་ཏེ་ཨ་ནི་སྦེ་མ་བཀོད་པར་བཞག་ཡོད་མི་འདི་ཞབས་དྲུང་འཇིགས་མེད་ནོར་བུ་མཆོག་འདི་ལྷོ་འབྲུག་ཆོས་འབྱུང་ནང་ལུ་སྡེ་སྲིད་ཁྲི་རབས་ཀྱི་ཏེ་གྲལ་ཁར་ལུ་མ་བཀོད་པར་ཡོད་མི་འདི་ཞབས་དྲུང་འཇིགས་མེད་ནོར་བུ་1850གནམ་ལོ་ལྕགས་ཁྱི་ཟླཝ་བདུན་པའི་ནང་སྡེ་ཁྲི་ལུ་མངའ་གསོལ་ཏེ་ཟེར་ཡུན་མ་རིངམ་ལྕགས་པ་སངས་རྒྱས་སྤུ་ན་ཁ་ལུ་ཏེ་སྡེ་སྲིད་ཀྱི་ཁྲི་ལུ་མཛད་དེ་ཡོདཔ་ལས་བརྟེན་ཏེ་སྦེ་ཏེ་ཁོ་གྲལ་ཁར་མེདཔ་སྦེ་ཕྲང་མ་སྡེ་སྲིད་ལྕགས་པ་སངས་རྒྱས་གུ་ལུ་ཡར་སོང་ནུག། སྡེ་སྲིད་ལྕགས་པ་སངས་རྒྱས་འདི་ཁྲི་རབས་ཏེ་41པ་སྦེ་འགྱོ་དགོ་པས་ལགས། ཏེ་ཨ་ནི་འཛོལ་སོངམ་ལས་བརྟེན་ཏེ་སྦེ་ནཱ་ཁ་གསལ་སྦེ་བཀོད་མི་འདི་དེ་ཨིན་མས་ལགས། དེ་འབད་ནི་འདི་གིས་ལྕགས་པ་སངས་རྒྱས་ཟེར་ཏེ་རྩིས་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་མས་ལགས། ཏེ་ཁོ་ཡང་སྡེ་སྲིད་ཁྲི་ལས་དགོངས་ཞུ་བཏང་ད་སྦེ་འབད་ནི་འདི་གིས་བཞུགས་ཡས་གང་མ་བཞུགས། ཏེ་ དེ་སྒང་སྟབས་མ་བདེཝ་ལེ་ཤ་ཅིག་ཐོན་སྦེ་འབད་ནི་དེ་གིས་ཁྲི་རབས་གྱངས་ཁ་འདི་ཕྲང་ཕྲང་ས་ར་མར་ཏེ་41པ་འདི་གུ་ཡར་སོཔ་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་ལྕགསཔ་སངས་རྒྱས་འདི་སྡེ་ཁྲི་ལུ་1850་གནམ་ལོ་ལྕགས་ཁྱི་ཟླཝ་8པ་51ལས་ཟླཝ་6པའི་གི་ནང་ལུ་སྦེ་གི་མ་བཞུགས་ཏེ་འབད་ས་ཅིག་རུང་ཞབས་དྲུང་འཇིགས་མེད་ནོར་བུ་གིས་1852་གནམ་ལོ་ཆུ་བྱ་ཟླཝ་12པའི་གི་ཚེས་7ཚུན་ཚོད་ལོ་གཅིག་དང་ཟླཝ་5བཞུགས་ནུག་པ་ལགས། ཏེ་ལྕགསཔ་སངས་རྒྱས་འདི་50ལུ་སྦེ་གི་མ་བཞུགས་པས་ལགས། ཁོ་གཤགས་སོང་ནུག་པ་སྨོ་ཤིག་ལགས། ཏེ་ཞབས་དྲུང་འཇིགས་མེད་ནོར་བུ་འདི་52དང་དོ་རུང་ཟླཝ་5བཞུགས་ནུག་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་41འདི་ཕྲང་འདི་མ་བརྩི་བར་ཏེ་སྡེ་སྲིད་ཁྲི་རབས་40པ་འདི་ཞབས་དྲུང་འཇིགས་མེད་ནོར་བུ་སྦེ་ཏེ་བརྩི་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས།